བཀའ་དྲིན་ཆེ་ལགས། མི་རྗེ་ཚོགས་དཔོན་དང་ཨ་ནི་གྲོས་འདུན་འདི་གུ་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ནཱ་གྲོས་འདུན་ཕུལ་མི་གིས་ནཱ་ཞུ་བ་ཕུལ་དོ་བཟུམ་སྦེ་ལགས། ང་བཅས་རའི་གཞུང་གི་ཁ་ཐུག་ལས་ད་ལོ་རིམ་ཆད་མེད་པར་ཨ་རྟག་ར་ང་བཅས་ར་མི་སེར་སོ་ནམ་པ་ཚུ་ད་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལུ་དང་དེ་ལས་སོ་ནམ་གྱི་ཐོན་སྐྱེད་འདི་ཡར་འཕར་བཏང་ནི་གི་ཐབས་ལམ་ལུ་དམིགས་ཏེ་ཟད་འགྲོ་མང་ཟེརཝ་ཅིག་དང་དེ་ལས་མི་སེར་སོ་ནམ་པ་ཚུ་ལུ་སྐྱིན་འགྲུལ་གནང་དེ་དང་འདྲ་བ་གི་ཐབས་ལམ་གཞན་རྣམ་པ་སྣ་ཚོགས་བསྟེན་ཏེ་ཕྱག་ལཱ་གནངམ་ལས་བརྟེན་ད་གྲུབ་འབྲས་འདི་ཡང་ད་ལོ་གཅིག་བ་ལོ་གཅིག་སྦོམ་སྦེ་ར་འབྱུང་མི་འདི་ང་བཅས་ཀྱིས་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་དུས་རིམ་ཆད་མེད་པར་ལགས་ཨེབ་རི་སི་ཛན་ནང་ལུ་ཨིང་སྐད་ནང་འབད་བ་ཅིན་ལགས་དུས་དང་བསྟུན་ཏེ་ཐོན་མི་གི་ད་ཐོན་སྐྱེད་འདི་ཚུ་འདི་དུས་ཚོད་ཁར་ལུ་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་འབྱུང་མི་འདི་ད་གཅིག་ལས་འབད་བ་ཅིན་ད་གཞུང་གི་ཁ་ཐུག་ལས་འཆར་གཞི་དང་སྲིད་བྱུས་བརྩམ་ད་དེ་གི་བར་ན་ལུ་ཐང་ཐད་རི་མ་ཤོར་ག་ཟེར། དེ་ལས་ས་སྟོང་རེ་ཨ་ནི་ཁྱབ་མེན་ན་ཟེར་མནོ་བསམ་བཏང་མས་ཟེར་ཞུ་ནི་ཨིན་ལགས། དེ་སྦེ་ཞུ་དགོ་མི་འདི་ཡང་ད་ཐོན་སྐྱེད་འབོར་ཆེ་ཏོག་ཏོ་ཐོན་མི་དེ་ལས་ང་བཅས་རའི་རྒྱལ་ཁབ་ནང་འཁོད་ནང་ལུ་ཚོང་འབྲེལ་འཐབ་སའི་ས་གོ་མ་པ་ལས་ར་མེདཔ་ལས་བརྟེན་ད་ཕྱིར་ཚོང་འཐབ་དགོཔ་བརྟེན་མི་གི་བརྟེན་པའི་གནད་དོན་ཐོན་མི་འདི་ཚུ་འདི་ཐབས་ར་མིན་འདུག་ལགས། དེ་འདི་ད་དཀའ་ངལ་ཐོན་ཐོན་ས་ར་ཨིན་མས་ཟེར་ཞུ་ནི་ཨིན་ལགས། ད་དེ་གི་ནང་དོན་ནི་ལས་ཡང་ཆམ་ཆིམ་ལགས་ང་བཅས་ནཱ་རྒྱལ་ཁབ་ནང་འཁོད་ནང་ལུ་བཙོང་ཚུགས་མི་དེ་ལས་ང་བཅས་མི་སེར་གྱི་ཁ་ཐུག་ལས་ཡང་དགོ་མི་ལགས་ཌི་མཱནཌ་ཡོད་མི་གི་ད་ཐོན་སྐྱེད་འདི་ཚུ་ར་ཚུ་ཡང་དུས་ཚོད་ཁར་བཙོང་མ་ཚུགས་པར་ཨ་ནི་ལུས་མི་འདི་ད་སྲིད་བྱུས་དང་འཆར་གཞི་བརྩམ་ད་ལུ་ད་དམིགས་གཏད་འདི་ཤུགས་སྦེ་ར་ནཱ་ཐོན་སྐྱེད་ཀྱི་ད་པྲོ་ཌག་ཤཱན་གྱི་དོན་ལས་འདི་དམིགས་གཏད་གནམ་མེད་ས་མེད་བསྐྱེད། དེ་ལས་ཤུལ་ལས་ག་ཏེ་བཙོང་ནི་ཨིན་ན་ད་ཚོང་ལམ་ལགས་མར་ཀེ་ཊིང་གི་དོན་ལས་འདི་གནམ་མེད་ས་མེད་ཨ་ནི་ཐང་ཐད་ཤོར་དོ་བཟུམ་སྦེ་ཡང་མཇལཝ་མས་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ཧེ་མ་ཨིན་མས་ལགས། ན་ཧིང་ང་བཅས་ནཱ་ཐིམ་ཕུག་བཟུམ་ཅིག་ལུ་འབད་བ་ཅིན་ད་ཧེ་མ་དགོ་མི་གི་ད་ག་ཅི་སླབ་ནི་ད་ནི་ཌི་མཱནཌ་འདི་གནམ་མེད་ས་མེད་ཧའི་ཡོདཔ་ལས་བརྟེན་ཏེ་ལགས། ད་ནཱ་བཙོང་མི་འདི་ཨ་ཙི་ཅིག་ཉུང་སུ་འབདཝ་ད་ལུ་ཧེ་མའི་གོང་འདི་གནམ་མེད་ས་མེད་སྦོམ་སྦེ་ར་རྐྱབ་ཅི། དེ་འབདཝ་ད་ལུ་ལོགས་ཅིག་ཁར་ལུ་མར་དགེ་ལེགས་ཕུག་དེ་ལས་བསམ་རྩེ་དེ་དང་འདྲཝ་ཅིག་སྦེ་ང་བཅས་ཉེན་ཁ་ཡོད་ས་གི་རེཌ་ཛོན་ཨེ་རི་ཡ་གི་ས་ཁོངས་ནང་ལས་ཕར་ཧེ་མ་འདི་ཚུ་འདི་བཙོང་མ་ཚུགས་པར་ད་རི་རིཝ་གི་གནས་ཚུལ་འདི་ཚུ་ཡང་གོ་ཡི་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ཏེ་དགོཔ་འདི་ཨིན་མས་ལགས། ང་བཅས་ནང་འདྲེན་འཐབ་སྦེ་ནཱ་ལུ་གོང་གནམ་མེད་ས་མེད་སྦོམ་སྦེ་སྤྲོད་བཞག། དེ་ལས་ཕར་དར་དཀར་ནང་ལས་ཕར་ད་དགོཔ་འདི་བཙོང་མ་ཚུགས་པར་ཡོད་ཟེར་གནས་ཚུལ་འདི་ཚུ་ཐོན་ཡི་ཟེར་ཞུ་ནི་ཨིན་ལགས། ད་དེ་འབདཝ་ལས་བརྟེན་ཏེ་ད་ནཱ་གྲོས་འདུན་ཕུལ་མི་གིས་ཞུ་དོ་བཟུམ་སྦེ་ད་ད་ལས་ཕར་དེ་བཟུམ་གྱི་དཀའ་ངལ་འདི་ད་སེལ་ནི་གི་ཐབས་ལམ་སྒྲིག་སྟེ་གཞུང་གི་ཁ་ཐུག་ལས་གནས་སྐབས་ཐབས་ཤེས་གསརཔ་རྣམ་པ་སྣ་ཚོགས་སྒྲིག་སྟེ་ད་ཚོང་ལམ་འདི་ད་ཚོང་འབྲེལ་གྱི་ཚོང་ལམ་འདི་གནམ་མེད་ས་མེད་ཧིང་སངས་ས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། དེ་ནང་ཞུ་བ་ཁག་གཉིས་པ་འདི་ནཱ་ནུ་ཤུ་མར་གྱི་འཐུས་མི་ལས་ལྷོད་དེ་གོ་སྐབས་འཐུས་མི་ལུ་ཕུལ་གེ་ལགས།